Get full courses ཟེར་ཞུ་ནི་ལགས། ཏེ་ཨ་ནི་འབད་བ་ཅིན་ང་བཅས་ཀྱི་free courses, free learning ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ཨོ་ཊོ་ཀེཌ་གི་སྐོར་ལས་ག་ར་ཡོད་ཟེར་ཞུ་ནི་ལགས། བུ་ཊ་ནིསི་སི་ཝིལ་ཨིན་ཇི་ནིར་ག་ར་ལུ་སྐུ་གཟུགས་བཟང་པོ་ལགས། ཏེ་ད་རིས་འདི་ངེ་གི་3i དང་4i གི་ཝིན་ཌོ་ག་དེ་སྦེ་བཟོ་ནི་ཨིན་ན་ཨ་ནི་སྟོན་ནི་ཟེར་ཞུ་ནི་ལགས། With continuation to last time གི་སྨོ་ལགས། ལཱསི་ཊའིམ་འབད་བ་ཅིན་ངེ་གི་2i གི་འབད་དགོ་ལགས། ཏེ་ཨ་ནི་ཝིན་ཌོ་ཨིན། ཏེ་ཨ་ནཱ་འདི་ང་བཅས་ཀྱིས་བི་གི་ནིང་ལས་ར་ཌོ་འབད་མ་དགོཔ་སྦེ་ལགས་སྨོ་ལགས། ཏེ་ང་བཅས་ཀྱིས་མི་རར་འབད་འབད་ར་2 དང་2 ནང་ལས་3 དང་4i འདི་བཟོ་ནི་བཏུབ་ལགས། སོ་ཕརསཊ་ང་བཅས་ཀྱིས་ལའིན་ཅིག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་མིཌ་ནང་སེ་ལེཀཊ་འབདཝ་ཅིག་ཨ་ནཱ་ལུ་ལའིན་ཅིག་ཌོ་འབད་ནི་ལགས། ང་བཅས་ཀྱིས་ཨ་ནི་ལའིན་འདི་ག་ཅི་སྦེ་ཌོ་འབདཝ་སྨོ་སླབ་པ་ཅིན་ཨ་ནི་འདི་ང་བཅས་ཀྱི་བའུན་ཌ་རི་བཟུམ་ཅིག་འགྱོཝ་སྨོ་ལགས། ཊིམ་འབདཝ་ད་ལུ་སེ་ལེཀཊ་འབད་འབད་ཚུར་ཁ་ཐུག་འདི་ག་ར་ཊིམ་འབད་ནི་ཟེར་ཞུ་ནི་ལགས། ང་བཅས་ཀོ་ཊར་ཨིན་མས་སྨོ་ལགས། ཀོ་ཊར་འདི་ཨ་ནི་2i གི་ཀོ་ཊར་ཅིག་འདི་ག་ར་ཌི་ལིཊ་འབད་ནི་ལགས། ཏེ་ནཱ་བུ་ཚུ་གིས་ཨ་ནི་ཨོ་ཊོ་ཀེཌ་གི་སྐོར་ལས་སྨོ་ལགས། ཏེ་ཕོན་ཌ་མེན་ཊལ་ཊུལསི་འདི་ཚུ་མ་ཤེསཔ་འདྲཝ་ཅིག་འབད་བ་ཅིན་ང་བཅས་པླེ་ལིསཊ་ནང་འགྱོ་སྦེ་ནཱ་བུ་ཚུ་གིས་བལྟ་རུང་བཏུབ་ཟེར་ཞུ་ནི་ལགས། ཨ་ནཱ་ལུ་ཨོ་ཊོ་ཀེཌ་ཕུལ་ཀོར་སེས་ཟེར་ཞུ་ནི་ལགས། ཏེ་ཨ་ནི་འབད་བ་ཅིན་ང་བཅས་ཀྱི་free courses, free learning ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ཨོ་ཊོ་ཀེཌ་གི་སྐོར་ལས་ག་ར་ཡོད་ཟེར་ཞུ་ནི་ལགས། ཏེ་ཨ་ནཱ་འདི་ང་བཅས་ཀྱིས་ཌི་ལིཊ་འབད་འབད་དེ་ལས་སེ་ལེཀཊ་འབད་ནི་ལགས། ཏེ་ཨ་ནི་སེ་ལེཀཊ་འབདཝ་ཅིག་མི་རར་འབད་ནི་ལགས། MI ཨེན་ཊར་ཨིབ་ནི་ལགས། ཨ་ནི་ཨིབ་ཅིག་ང་བཅས་ཡར་ཐོག་ཁར་ཀི་ལིཀ་འབདཝ་ཅིག་ཨ་ནི་སྦེ་འགྱོ་འོང་ཟེར་ཞུ་ནི་ལགས། ཨ་ནི་སྦེ། སོ་ཨ་ནཱ་འདི་ང་བཅས་ཀྱིས་ལོག་སྟེ་ར་ཧེ་མ་བཟུམ་སྦེ་ཌོ་འབད་མི་དགོ་པས་ལགས། ཏེ་ཌའི་མེན་ཤཱན་འདི་འབད་བ་ཅིན་ཅེནཇ་འགྱོ་འོང་། ཏེ་ཨ་ནི་ཌའི་མེན་ཤཱན་འདི་ང་བཅས་ཀྱིས་ཁྲིག་ཁྲི་སྦེ་ར་འགྱོ་འོང་པས་ལགས། ཏེ་རེ་ཅིག་སྐབས་ང་བཅས་ཀྱིས་ཨ་ནི་སྦེ་འགྱོཝ་མས་ཟེར་སླབ་པ་ཅིན་ང་བཅས་ཀྱིས་མི་རར་འབད་རུང་བཏུབ་ཟེར་ཞུ་ནི་ལགས། ཏེ་རེ་ཅིག་སྐབས་ང་བཅས་ཌའི་མེན་ཤཱན་འགྱོ་མ་བཏུབ་པ་ཅིན་དེ་ལས་ང་བཅས་ཀྱིས་ཨ་ནི་འདི་we have to draw from beginning ལས་ར་ང་བཅས་ཀྱིས་ཌོ་འབད་དགོ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་4i འབད་བ་ཅིན་ང་བཅས་སྦོ་དང་སྦོ་ཁེབས་འདུག་མེན་ན་སྨོ་ལགས། ཏེ་ཨ་ནཱ་ལུ་བའུན་ཌ་རི་ལའིན་ཅིག་བཟོ། དེ་ལས་ཨ་ནཱ་ལུ་ཀི་ལིཀ་འབདཝ་ཅིག་ཨ་ནི་འདི་ག་ར་ཌི་ལིཊ་འབད་ནི་ལགས། ཨ་ནི་འདི་ཚུ་ག་ར་ཌི་ལིཊ་འབད་འབད་དེ་ལས་ཨ་ནཱ་ལས་ང་བཅས་ཀྱིས་སིམ་པཱལ་ཨིན་ལགས། ཨ་ནི་འདི་4i འདི་ལགས། མི་རར་འབད་བཏང་ནི་ལགས། སོ་ནཱ་བུ་ཚུ་གིས་སྨོ་ལགས་ངེའི་ཅེ་ནལ་འདི་ལེགས་ཤོམ་འདུག་ཟེར་མནོ་དོ་ཅིག་འབད་བ་ཅིན་སབ་སི་ཀ་རའིབ་ཀོ་མེནཊ་ལའིཀ་ཅིག་འབད་གནང་ཟེར་ཞུ་ནི་ལགས། སོ་འདི་རུ་ང་བཅས་ཀྱི་upcoming videos about the window, door དང་ཝིན་ཌོ་གི་འདི་བཟོ་ཟེར་བ་ལགས། ཏེ་ཌོར་དང་འདི་ཚུ་གི་ཐོན་འོང་ཟེར་ཞུ་ནི། ཏེ་ཨ་ནི་ཌོ་རིང་འདི་ལགས་PDF ནང་ག་དེ་སྦེ་བཟོ་འོང་ག་ཨ་ནི་ང་བཅས་ཀྱིས་ཨཔ་ལོཌ་འབད་འོང་ཟེར་ཞུ་ནི་ལགས། ཌོ་རིང་པེཇ་ལེ་ཨའུཊ་འདི་སྨོ་ལགས། སོ་ལགས་བཀའ་དྲིན་ཆེ་ལགས།